ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ས་གནས་གཞུང་གི་ད་མི་སྡེ་འགོ་ཁྲིདཔ་འདི་ཚུ་ཏེ་གནམ་ལོ་2021གི་ཏེ་ལོ་མཇུག་བསྡུ་ཁམས་ཅིག་ཁར་ལུ་ཏེ་ང་བཅས་ར་བཙག་འཐུ་འདི་གྲུབ་སྟེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རིས་ཏེ་ས་གནས་གཞུང་གི་མི་སྡེ་འགོ་ཁྲིདཔ་འདི་ཚུ་ག་ར་ཏེ་རང་རང་སོ་སོ་གི་ཏེ་ཡིག་ཚང་ནང་ལུ་ཕྱག་ལཱ་མཛད་ནི་འགོ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་རིས་ང་བཅས་ར་ཏེ་ས་གནས་གཞུང་གི་མི་སྡེ་འགོ་ཁྲིདཔ་འདི་ཚུ་གི་ཁ་ཐུག་ལས་སྦེ་ཏེ་གོང་འཕེལ་དང་འབྲེལ་བའི་གི་ཕྱག་ལཱ་འདི་ཚུ་ག་ཅི་ར་མཛད་དེ་འབད་དེ་འབད་ཞུ་རུང་ང་བཅས་ར་གི་འཆར་ལོ་གི་ནང་ལུ་འདི་ནང་ལུ་ཏེ་ལས་སྣ་འདི་ཚུ་ག་ཅི་ར་ཏེ་བཙུགས་ཏེ་གིས་སྦེ་འབད་ས་ཅི་རུང་ཏེ་ང་བཅས་ར་གཙོ་རིམ་དང་སྒྲིག་སྟེ་གིས་སྦེ་ཏེ་འདི་ནང་ལུ་ཕྱག་ལཱ་འདི་ཚུ་ཏེ་ག་དེ་སྦེ་ར་ཏེ་མཛད་དེ་ཡོདཔ་ཨིན་ན་དང་དེ་ལས་ང་བཅས་ར་ཏེ་འདི་ཚུ་ལཱ་འབད་བའི་གི་ནམ་དུས་ལུ་ཏེ་ང་བཅས་ར་གདོང་ལེན་འདི་ཚུ་འབད་དོ་འབད་ཞུ་རུང་ཏེ་ག་དེ་སྦེ་ར་བྱུང་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ད་རིས་ནཱ་ང་བཅས་ར་ཏེ་མོང་སྒར་རྫོང་ཁག་གི་ཁྲི་འཛིན་ཏེ་ཀརྨ་བསོད་ནམས་དབང་ཕྱུག་ཨིན་ཟེར་ཞུ་ནི་ལགས། ད་ད་རིས་ནཱ་ཏེ་ང་བཅས་ཀྱིས་ཞུ་བཞིན་དུ་ཏེ་ནཱ་ལུ་བྱོན་གནང་མི་འདི་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་གནམ་མེད་ས་མེད་བྱོན་པ་ལེགས་སོ་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ད་ཨ་ནི་ཞུ་དགོ་པས་ཞུ་དགོ་པས་ལགས། ད་ང་བཅས་ར་མོང་སྒར་རྫོང་ཁག་བཟུམ་ཅིག་འབད་བ་ཅིན་ད་ང་བཅས་ར་རྫོང་ཁག་ཚུ་གི་གྲས་ལས་ད་རྒེད་འོག་སྦོམ་ཤོས་ཅིག་ཡོད་པའི་ད་རྒེད་འོག་17འདི་ཅིག་ཡོད་པའི་འབདཝ་ད་ལུ་ད་རིས་འགོ་དང་པ་ར་ནཱ་ལུ་དྲི་བ་ཟེར་རུང་ཏེ་མོང་སྒར་རྫོང་ཁག་ནང་ལུ་ད་ང་བཅས་ར་རྒེད་འོག་17ཨིན་མས། འདི་ནང་ལུ་ཏེ་གོང་འཕེལ་དང་འབྲེལ་བའི་གི་ཕྱག་ལཱ་འདི་ཚུ་འབད་ཞུ་ད་ད་འདི་ནང་ལུ་ད་རིས་ཏེ་ང་བཅས་ར་ཏེ་གཞི་རྟེན་མཐུན་རྐྱེན་འདི་ཚུ་ཏེ་སློབ་གྲྭ་འདྲཝ་དེ་ལས་སྨན་ཁང་འདྲཝ་ཏེ་དེ་ལས་དེ་བཟུམ་མའི་གི་ཏེ་ཚངམ་མ་ཚངམ་འདི་ཚུ་ཡང་ག་དེ་སྦེ་ཨིན་ན་དང་པ་ར་ཏེ་སྤྱིར་བཏང་རྫོང་ཁག་གི་གནས་སྟངས་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ད་དེ་བཟུམ་མའི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ལྷག་པར་དུ་ལགས་ཏེ་ང་ར་ཏེ་ད་ནཱ་གོ་སྐབས་ཞུ་སྟེ་གིས་ཏེ་ང་ར་ནཱ་བཙག་འཐུ་གྲུབ་སྦེ་ཏེ་ནཱ་ཨ་ནི་བཟུམ་མའི་གི་ས་གོ་ནང་བསྐོ་གནང་མི་ཏེ་ད་ང་ར་རྒེད་འོག་གི་ཏེ་མི་སེར་དང་ཏེ་ད་རྫོང་ཁག་ཁ་ལས་ཕར་ཏེ་བཞུགས་མི་ཏེ་ཞི་གཡོགཔ་དང་ཏེ་སྒེར་སྡེ་ནང་ཕྱག་ལཱ་གནང་མི་ཡོངས་ལུ་ཏེ་ང་ར་ཁ་ཐུག་ལས་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱབ་སྐྱོར་གནང་མི་འདི་ལུ། ཏེ་གཉིས་པ་ཟེརཝ་ད་ལུ་ཏེ་ད་རྫོང་ཁག་ལྷོདཔ་ད་ལུ་རྫོང་ཁག་ནང་ལུ་ལྷོདཔ་ད་ཏེ་ང་ར་རྫོང་ཁག་ཚོགས་འདུ་གི་འཐུས་མི་འདི་ཚུ་གིས་ཏེ་བློ་གཏད་ཡིད་ཆེས་ཀྱི་ཏེ་བློ་གཏད་ཡིད་ཆེས་བསྐྱེད་དེ་གིས་ཏེ་ནཱ་ཁྲི་འཛིན་གྱི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཏེ་ང་ར་གོ་སྐབས་ཞུ་སྟེ་གིས་ཏེ་བཀའ་དྲིན་དགའ་ཚོར་ཕུལ་དགོ་པས་ཞུ་ནི། ཏེ་ནཱ་གི་དྲི་བ་གི་ཐད་ལུ་ལགས། ཏེ་ད་མོང་སྒར་རྫོང་ཁག་འདི་ཏེ་ད་རྫོང་ཁག་20ནང་ལས་ཏེ་རྒེད་འོག་མཐོ་ཤོས་ཡོད་མི་གི་གྲངས་སུ་ཨིན་ཟེར་ཞུ་ནི། ཏེ་ད་འཆར་གཞི་གི་ལས་སྣ་འདི་ཚུ་གི་ཐད་འདི་ཏེ་ད་ད་ལྟོ་ང་བཅས་འཆར་གཞི་12པ་གི་ཏེ་ལོ་མཇུག་བསྡུ་ཁམས་ཨིན་ཟེར་ཞུ་ནི་ལགས། ལགས། ཏེ་ད་ང་བཅས་ར་གཞི་རྟེན་གྱི་ཐད་ཁར་ལགས། ཏེ་ད་ཁག་ཆེ་ཤོས་ར་གཞི་རྟེན་གྱི་ཐད་ཁར་འདི་ཏེ་ང་གསོ་བ་གི་ཐད་ཁར་ལུ་སྨན་ཁང་དང་འདི་ཚུ་མས། ཏེ་སློབ་གྲྭ་གི་ཐད་ཁར་ལུ་ཐད་མ་ཐད་ཁར་ཏེ་སློབ་གྲྭ་གི་གཞི་རྟེན་འདི་ཚུ་མས། ཏེ་འདི་ཚུ་མོང་སྒར་རྫོང་ཁག་གི་ཐད་ཁར་ཏེ་ད་ལྟོ་གཞུང་བཀའ་དྲིན་ཆེ་སྟེ་གིས་ཏེ་ད་གཞུང་ཞབས་བཀའ་དྲིན་ཆེ་སྟེ་གིས་ཏེ་ད་འཆར་གཞི་གི་ཕྱག་ལཱ་འདི་ཚུ་ཏེ་ལེགས་ཤོམ་སྦེ་ར་འགྱོ་དོ་ཞུ་ནི་ལགས། ལགས། ཏེ་སི་ཀུལ་སློབ་གྲྭ་མེད་ས་ལུ་ཏེ་ད་རིས་ནངས་པ་ཏེ་ད་མཐའ་ཟུར་གྱི་སློབ་གྲྭ་ནང་ལས་ཕར་ཡང་ཏེ་གཞི་རྟེན་གྱི་ཏེ་ད་འདི་ཁང་ཁྱིམ་འདི་ཚུ་མས་ལགས། ད་ལ་ལུ་ལགས། གོ་མ་ཁྲེལ། ཏེ་ད་སློབ་ཁང་འདི་ཚུ་སྡོད་ཁང་འདི་ཚུ་ཏེ་མར་ཁེངས་ལས་མར་འབད་བ་ཅིན་སྲིད་ལམ་པའི་ནང་འཁོད་ནང་འབད་བ་ཅིན་ཏེ་འདི་ཚུ་ཡང་ཏེ་གནང་མི་ག་ར་ཨིན། དེ་བཞིན་མཐའ་ཟུར་གྱི་སློབ་གྲྭ་ནང་ཡང་ཁག་ཆེ་བའི་གི་ཏེ་གནས་སྟངས་དང་འཁྲིལ་ཏེ་འཁྲིལ་ཏེ་ཏེ་ད་གོང་འཕེལ་གྱི་ལཱ་འདི་ཚུ་ད་ལྟོ་འཕྲོ་མཐུད་འགྱོ་བའི་སྒང་ར་འདུག་ལགས། ལགས། ཏེ་འདི་བཟུམ་མའི་གི་ཏེ་མར་ཁེངས་ལས་ཕར་ཡང་ཏེ་ད་འཕྲལ་མགྱོགས་ར་ཏེ་ནཱ་མ་པ་ང་བཅས་ར་རིན་བསྡུར་ནང་ལས་བཙུགས་ཏེ་འདུག་ལགས། ཏེ་སྨན་ཁང་གི་ཏེ་ད་མར་ད་སྡེ་རིམ་དང་པ་གི་གྲངས་སུ་མས་ལགས། ལགས། ཏེ་ཨ་ནི་འདི་ཡང་ཏེ་ད་མགྱོགས་པ་ར་མར་འོང་འདུག་ཟེར། ཏེ་གཞན་ཁག་ཆེ་ས་ལུ་ཡང་ཏེ་ང་བཅས་ར་ད་གཙོ་རིམ་དང་འཁྲིལ་ཏེ་འཁྲིལ་ཏེ་ར་ཏེ་ད་འདི་ད་ལྟོ་ཏེ་རྐྱབ་པའི་སྒང་ར་ཨིན་ཟེར་ཞུ་ནི། ལགས་སོ། ད་ཅིག་ཨ་ནི་ཨིན་མས་ལགས། ཏེ་ད་རིས་ང་བཅས་ར་ཏེ་ས་གནས་གཞུང་གི་མི་སྡེ་འགོ་ཁྲིདཔ་འདི་ཚུ་ཏེ་ག་ར་ཏེ་གསརཔ་སྦེ་བཙག་འཐུ་གྲུབ་སྦེ་འབདཝ་ད་ལུ་ཏེ་འདི་ཚུ་ད་ལྟོ་ཕྱག་ལཱ་མཛད་པའི་གི་ནམ་དུས་ལུ་ད་ང་བཅས་ར་རྒེད་འོག་གོང་འཕེལ་གྱི་ད་ཕྱག་ལཱ་མཛད་པའི་གི་ནམ་དུས་ལུ་འདི་ཚུ་ག་དེ་སྦེ་མཛདཔ་ཨིན་ན། སྔོན་མ་ང་བཅས་ར་ལོ་ལྔ་ཏེ་འཆར་གཞི་12པའི་གི་ལས་རིམ་དང་འཁྲིལ་ཏེ་གིས་སྦེ་འདི་ནང་ལུ་ཏེ་ང་བཅས་ར་ཏེ་ཚོགས་སྡེ་རྒེད་འོག་ཚོགས་སྡེ་འདི་ཚུ་ཚོགས་ཏེ་གིས་སྦེ་འདི་གི་འཆར་གཞི་ལམ་ལུགས་ལྟར་དུ་སྦེ་མཛད་དོ་ག། ཡང་ཅིན་ད་རིས་བཙག་འཐུ་འདི་གྲུབ་སྟེ་དེ་ལས་ང་བཅས་ར་རྒེད་འོག་ཚོགས་སྡེ་འདི་ཚུ་ལོག་གསརཔ་ཚོགས་ཏེ་གིས་སྦེ་དེ་ལས་འདི་ནང་ལུ་གོང་འཕེལ་དང་འབྲེལ་བའི་གི་ཕྱག་ལཱ་འདི་ཚུ་གཙོ་རིམ་སྒྲིག་སྟེ་གིས་སྦེ་འདི་ཚུ་ལོག་ད་ལྟོ་གསརཔ་སྦེ་ར་མཛད་དོ་ག། གནས་སྟངས་ཅིག་ག་དེ་སྦེ་མཛད་དོ་ལགས་ད་ལྟོ། ད་འདི་གི་ཐད་ཁར་ལགས། ད་ང་བཅས་ར་འཆར་གཞི་12པ་ནང་མ་འཆར་གཞི་12པ་གི་ཨམ་ནང་ལུ་འདི་ད་མ་པ་ང་བཅས་ར་ལོ་བཞི་གི་སྔོན་མ་བརྩམས་བརྩམས་མི་གི་ལགས། ལས་སྣ་འདི་ཚུ་ཨིན་མས་ལགས། ཨིན་ཏེ་ར་འབད་རུང་ ཏེ་ད་ང་བཅས་ར་གནས་སྟངས་དང་འཁྲིལ་ཏེ་གིས་ལགས། ཏེ་ཁག་ཆེ་དང་འཁྲིལ་ཏེ་གིས་ཏེ་ལ་ལུ་འཆར་གཞི་གི་ཨམ་ནང་མ་ཚུད་མི་འདི་ཚུ་ཡང་ཏེ་ང་བཅས་ར་མི་སེར་དང་གྲོས་བསྟུན་འབད་དེ་གིས་ཏེ་ཨ་ཙི་གཙོ་རིམ་ད་བསྒྱུར་བཅོས་རྐྱབ་དགོཔ་ཐོནམ་མས་ཟེར་ཞུ་ནི་ལགས། ལགས། ད་ཨ་ནི་འབད་བའི་སྒང་ལས་ད་རང་གནས་སྟངས་དང་འཁྲིལ་ཏེ་སྐབས་སྐབས་རེ་ད་ང་བཅས་ནཱ་སོ་ནམ་ཞིང་ལམ་བཟུམ་ཅིག་སྦེ་ད་འཆར་གཞི་ནང་མེད་མི་འདི་ཚུ་ཡང་ལགས། ཏེ་གསརཔ་སྦེ་བཙུགས་དགོཔ་ཐོན་པས་ལགས། ལགས། ད་རུང་མི་སེར་འདི་ཚུ་གི་ཞུ་བ་ལྷོད་པའི་སྒང་ལས་ཏེ་འདི་ལྟར་དུ་སྦེ་བརྩམ་དགོ་པས། ད་ཨ་ནི་འབད་བའི་སྒང་ལས་ཏེ་ད་གཙོ་རིམ་འདི་ཚུ་འཆར་གཞི་གི་མ་ནང་ལུ་ཡོདཔ་བཟུམ་སྦེ་ར་འདི་འགྱོ་མི་བཏུབ་པས། ལགས། ཏེ་མ་པ་ལས་ར་ཏེ་ང་བཅས་ཏེ་གནས་སྟངས་དང་འཁྲིལ་ཏེ་རྒེད་འོག་ཚོགས་སྡེ་ལས་བརྒྱུད་དེ་གིས་ར་ཏེ་བསྒྱུར་བཅོས་རྐྱབ་སྟེ་ཡར་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ཕུལ་ཏེ་ཡར་ལས་མར་ཆ་འཇོག་གནང་སྦེ་ར་ཏེ་ཨ་ནེ་སྦེ་ར་ད་གནས་སྟངས་དང་འཁྲིལ་ཏེ་གིས་ར་བརྩམ་དོ་ཟེར་ཞུ་ནི་ལགས། ལགས། ད་ད་རིས་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་ཏེ་གོང་འཕེལ་གྱི་ཏེ་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་ད་གཙོ་རིམ་དང་འཁྲིལ་ཏེ་གིས་སྦེ་ཏེ་དེ་སྦེ་མཛད་སྦེ་འབདཝ་ད་ལུ་ཏེ་ད་རིས་ང་བཅས་ར་ས་གནས་གཞུང་གི་ཏེ་བཅའ་ཁྲིམས་ཏེ་2009ཅན་མ་འདི་ཚུ་ང་བཅས་ཀྱིས་མཇལ་བལྟཝ་ད་ལུ་ཡང་དེ་ནང་ལུ་ཏེ་ང་བཅས་ར་གི་ཏེ་གོང་འཕེལ་དང་འབྲེལ་བའི་གི་ཕྱག་ལཱ་གཙོ་རིམ་སྒྲིག་སྟེ་གིས་སྦེ་ར་མཛད་དགོ་པའི་གི་ཏེ་དེ་ཚུ་ཡང་འདུག་ལགས། ད་ཨ་ནི་འབདཝ་ད་ལུ་ཅིག་མོང་སྒར་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་ཏེ་ཤར་ཕྱོགས་རྫོང་ཁག་ནང་ལས་ཕར་ཏེ་ད་ལྟོ་ང་བཅས་ར་ལུང་ཕྱོགས་ཡིག་ཚང་འདི་ཚུ་ཡང་མང་ཤོས་ཅིག་ཏེ་མོང་སྒར་རྫོང་ཁག་ནང་ལུ་ཏེ་དེ་སྦེ་ཆགས། དེ་ལས་ཅིག་ང་བཅས་ར་ཏེ་སྨན་ཁང་གི་ཐད་ལས་འབད་རུང་ཏེ་ང་བཅས་ར་གི་སྨན་ཁང་སྦོམ་ཤོས་ཅིག་ཏེ་ཤར་ཕྱོགས་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་མོང་སྒར་རྫོང་ཁག་ནང་ལུ་ཆགས་ཏེ་གིས་སྦེ་ཡོདཔ་སྦེ་འབདཝ་ད་ལུ་ད་དེ་ནང་ལུ་ང་བཅས་ར་གི་ཅིག་ཁག་ཆེ་ཤོས་གཙོ་རིམ་འདི་ཏེ་འཐུང་ཆུ་གི་སྐོར་ལས་ཅིག་ཞུ་དགོ་པས་ལགས། ཏེ་ང་བཅས་ཀྱིས་སྔོན་མ་ལས་ར་ཤེས་ལགས། དེ་ནང་ལུ་ཏེ་མོང་སྒར་རྫོང་ཁག་བཟུམ་ཅིག་ནང་འབད་བ་ཅིན་འཐུང་ཆུ་མ་ལངམ་པའི་གི་དཀའ་ངལ་སྦོམ་སྦེ་ར་ཡོད་ཟེར། ད་ཨ་ནི་འབདཝ་ད་ལུ་ད་རིས་གོང་འཕེལ་འགྱོ་བའི་གི་ཏེ་རྫོང་ཁག་ཅིག་སྦེ་ལུང་ཕྱོགས་ཅིག་སྦེ་འབདཝ་ད་ལུ་ཏེ་དེ་ཚུ་ཡང་གཙོ་རིམ་སྒྲིག་སྟེ་གིས་སྦེ་འཐུང་ཆུ་ལང་མ་ལངམ་གྱི་དཀའ་ངལ་འདི་ཚུ་ཡང་ག་དེ་སྦེ་ཡོདཔ་ཨིན་ན་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་དྲི་བ་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཨིན་ཟེར་ཞུ་ནི་ལགས། ཏེ་མོང་སྒར་བཟུམ་མའི་གི་གནས་སྟངས་ད་ང་བཅས་ར་རྒྱལ་ཡོངས་ནང་ལུ་ར་ཏེ་ད་རྒྱལ་ཡོངས་ཀྱི་སྟབས་མ་བདེཝ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། ད་མོང་སྒར་ལུ་ཆུ་གི་དཀའ་ངལ་སྦོམ་ཤོས་ར་ཏེ་འདི་ཨིན་ཟེར་ཞུ་ནི། ཏེ་ང་བཅས་ནཱ་ཏེ་ད་ས་གཞི་ཆགས་ས་ཆགས་ཧིང་ལུ་བལྟ་བ་ཅིན་འབདན་ཏེ་ད་མོང་སྒར་འདི་ཏེ་ད་ཤར་ཕྱོགས་འབྲུག་གི་རྫོང་ཁག་དྲུག་གི་ཏེ་ལྟེ་བ་བཟུམ་ཅིག་ཨིན་ཟེར་ཞུ་ནི་ལགས། ལགས། ཏེ་ད་ལྟོ་ནཱ་གིས་གསུངས་གནང་སྟེ་ཏེ་ང་བཅས་ར་ཕར་ལུང་ཕྱོགས་ཡིག་ཚང་ཏེ་ང་བཅས་ར་ལུང་ཕྱོགས་གཙོ་བསྟེན་སྨན་ཁང་འདི་ཚུ་ཏེ་འདི་དང་འབྲེལ་ཏེ་གིས་ལགས། ཏེ་ཚོང་གི་ཏེ་ཐད་ཁར་ལས་འབད་དེ་ར་མི་འདི་ཚུ་མི་རློབས་འདི་ཚུ་ད་ཡར་ཡར་ར་འགྱོ་དོ་ལགས། ལགས། ད་དཀའ་ངལ་སྦོམ་ཤོས་འདི་ར་ཏེ་ཆུ་གི་དཀའ་ངལ་ཨིན་ཟེར་ཞུ་ནི། ལགས། ད་ཨིན་དེ་ར་འབད་རུང་ང་བཅས་ཀྱིས་སྔོན་མ་གི་ཏེ་འཆར་གཞི་བརྩམ་ནང་ལུ་ད་ཨ་ཙི་ཅིག་ཏེ་ང་བཅས་ཁ་ཐུག་ལས་ཏེ་འདི་ཆུ་གི་དཀའ་ངལ་འདི་ལུ་ཏེ་མ་པ་གནམ་མེད་ས་མེད་ཏེ་ང་བཅས་ཀྱིས་ཏེ་མནོ་བསམ་བཏང་མ་ཚུགས་པས་མ་ཤེས་པས་ཟེར་ཞུ་ནི་ལགས། ལགས། ཨིན་རུང་རྫོང་ཁག་གི་ཁ་ཐུག་ལས་ཏེ་ལས་སྣ་འདི་ཚུ་ཏེ་ད་ཡར་ཏེ་ཕར་ཚུར་འབད་དེ་གིས་ཏེ་ཆུ་གི་ཐབས་ལམ་འདི་ཚུ་ལེ་ཤ་ར་སེལ་ནི་གི་ཐབས་ཤེས་འདི་ཚུ་འབད་ཟེར་ཞུ་ནི། དེ་རུང་ཕར་སྒང་གོ་ལ་གི་ཆུ་ལས་རུང་ད་པམ་གྱི་ཐོག་ཁ་ལས་སྦེ་ལགས། ཕར་ལས་འབྱུང་སྦེ་ཏེ་དེ་སྦེ་བཀྲམ་སྤེལ་འབད་ནི་གི་ཡང་ཏེ་ལེ་ཤ་ར་བརྩམས་ཅི། ཏེ་འདི་གིས་མ་ཚད་པར་ཏེ་ད་ང་བཅས་ར་རྐ་འདི་ཚུ་ཡང་ཕར་ཚུར་འཚོལ་ཏེ་ར་འབད་རུང་ཐབས་ཤེས་འདི་ཚུ་ལེ་ཤ་ར་འབད་དོ་ལགས། ལགས། ཨིན་དེ་ར་འབད་རུང་ཏེ་ད་ག་དེ་སྦེ་འཐུས་ཤོར་ཤོར་ཨིན་ན་ང་བཅས་ཀྱིས་ཏེ་རྩ་དང་སྤུ་ལས་ཧ་མི་གོ་ཡ་ཟེར་ཞུ་ནི། ལགས། ཉིན་ནུབ་ད་ཉིནམ་ནམ་ར་འབད་རུང་ར་ཏེ་ཆུ་གི་དཀའ་ངལ་ཡོད་ས་ར། ཏེ་ཆུ་རྐ་ར་མེདཔ་ཨིན་ན་ལགས། འདི་ཚུ་ག་དེ་སྦེ་ཨིན་མོ་ཏེ་ཅིག་ལགས། རྐ་གི་ཐད་ཁར་ཡོདཔ་ད་ལུ་ང་བཅས་ཀྱིས་ཏེ་ཡར་ཅོམ་པ་ལས་མར་ཏེ་ག་རི་ཕར་ཚུར་སྐབས་སྐབས་རེ་ཕར་གཞན་རྒེད་འོག་ནང་ལས་ཕར་ཏེ་གཞན་རྫོང་ཁག་ནང་ལས་ཕར་འགྱོཝ་ད་ལུ་ཏེ་ཆུ་གི་ཆུ་འོང་ས་བལྟ་བ་ཅིན་འདི་ཏེ་རྐ་གི་དཀའ་ངལ་མེདཔ་བཟུམ་ཅིག་སྦེ་ར་མཇལཝ་མས་ཟེར་ཞུ་ནི། ལགས། ཨ་ཙི་ཅིག་འཛིན་སྐྱོང་དང་ཏེ་སྔོན་མ་ང་བཅས་ར་ད་ཚན་རིག་གི་བཟུམ་སྨོ་ལགས། མཁས་རིག་དང་ལགས། འཁྲིལ་གྱི་ད་ཨ་ཙི་ཅིག་ད་སྔོན་མ་ཁོང་ཨ་ནི་ཆུ་གི་ག་ཅི་ལོ་ལགས། ད་ལཱ་འདི་ཚུ་ད་འབདཝ་ད་ལུ་ད་ང་བཅས་ར་ཨ་ནི་ཨ་ཙི་ཅིག་ད་ཨ་ནི་གི་ད་ཁྱད་ཆོས་དང་མཁས་རིག་དང་ལྡན་ཏེ་གིས་ལགས། ཨ་ནི་མ་འདི་ལས་འགུལ་སྦེ་ར་བརྩམས་ཏེ་གིས་སྦེ་འདི་ཆུ་འཐེན་ནི་གི་འདི་ཚུ་འདི་ཕྱག་ལཱ་འདི་མཛད་ནུག་སྨོ་ཤིག་ལགས། མ་པ་ད་མཛད་ནུག། སྐབས་ཅིག་ད་ལོ་གསུམ་བཞི་གི་སྔོན་མ་ལས་ར་ལགས། ཕྱག་ལཱ་འདི་ཚུ་གནང་ཡི་ལགས། ད་ལགས། རྫོང་ཁག་ཁ་ཐུག་ལས་གནང་། ཏེ་ཐབས་ཤེས་འདི་ཚུ་ཡང་ད་མ་འོངས་པ་གི་ཊེང་ཀི་ཟེར་འོང་འདུག་པ་ལགས། ད་ཨ་ནི་ལགས། བཟུམ་མའི་གི་མར་སྒང་གོ་ལ་ལས་པམ་གྱིས་སྦེ་ཏེ་ང་བཅས་ར་ཇེ་ནེ་རེ་ཊར་གྱིས་སྦེ་ལགས། ད་ཚུར་འབྱུང་སྟེ་ཕར་ཊེང་ཀི་ཏེ་མ་འོངས་པ་གི་ཊེང་ཀི་ཟེར་འདུག་ལགས། ཕར་ལགས། ཨ་ནི་བཟུམ་འདི་ཚུ་གཞི་བཙུགས་སྦེ་ཏེ་ཐབས་ཤེས་འདི་ཚུ་རྣམ་པ་སྣ་ཚོགས་ར་ལགས། འབད་དེ་ལགས། ཨིན་དེ་ར་འབད་རུང་ད་ང་ར་གི་ལགས། ད་ང་ར་གི་བསམ་འཆར་བཟུམ་ཅིག་སྦེ་ལགས། ཏེ་ད་ང་བཅས་ར་རྫོང་ཁག་གི་ད་ལྕོགས་གྲུབ་མེདཔ་བཟུམ་ཅིག་སྦེ་ལགས། ཟེར་མ་པ་གཞན་གྱིས་འདི་ཐུགས་བཞེད་གནང་འོང་ལགས། ད་མ་པ་ཨ་ནི་ཅིག་འདི་ནང་ལུ་གཙོ་བོ་ར་ད་ང་བཅས་ར་གསུང་གྲོས་གནང་བའི་གི་སྐབས་ལུ་རྫོང་ཁག་ཚོགས་འདུ་ཚོགས་ཏེ་གིས་སྦེ་དེ་སྦེ་གསུང་གྲོས་གནང་གནངམ་འོང་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་ཁྲི་འཛིན་ཁྱོད་ར་སྔོན་མ་ཡང་ད་འདི་ནང་ལུ་ཁྲི་འཛིན་སྦེ་ར་བཞུགས། ཏེ་དེའི་སྐབས་ལུ་འབད་དེ་འབད་ཞུ་འདི་ནང་ལུ་ག་དེ་སྦེ་ཐག་བཅད་དེ་གིས་སྦེ་གསུང་གྲོས་འདི་ཚུ་ག་དེ་སྦེ་གནང་ཡི་ག་ཨ་ནི་ཅིག་ ད་ཐད་ཀར་དུ་ཕྲང་སྟེ་ར་ཞུ་དགོ་ལགས། ད་ཨ་ནི་ཐད་ཀར་རི་ད་ང་བཅས་ཀྱིས་ད་རོགས་འཆར་གཞི་འདི་ཚུ་བརྩམས་ཏེ་ཡར་ལས་མར་མ་དངུལ་འདི་ཚུ་ལྷོདཔ་ད་ང་བཅས་ཀྱིས་མ་ཤེས་ཟེར་ཞུ་ནི། ལགས། ད་ཨ་ནི་ཐད་ཀར་ཏེ་ང་བཅས་ཕྲང་སྟེ་ར་ཞུ་དགོ། ཏེ་ད་མ་པ་ད་ཨ་ནི་འདི་ང་བཅས་ར་ད་མོང་སྒར་འདི་ད་ཤར་ཕྱོགས་ཁ་ཐུག་ལས་གནམ་མེད་ས་མེད་རྫོང་ཁག་ཁག་ཆེཝ་ཅིག་འབད་ནི་འདི་གིས་ད་ང་བཅས་ནཱ་རྒྱལ་ཡོངས་ཀྱི་གཞུང་གི་ཁ་ཐུག་ལས་ར་འདི་ཨ་ཙི་ཅིག་ད་རྒྱབ་སྐྱོར་ལགས། ལོགས་སུ་སྦེ་ར་གནང་དགོ་པའི་གི་ད་ཁོང་གིས་ར་ད་ཨ་ཙི་ཅིག་ད་གཟིགས་དགོཔ་བཟུམ་ཅིག་གི་ཏེ་གནས་སྟངས་ཅིག་མཇལ་ཡི་ཟེར་ཞུ་ནི་ལགས། ད་མོང་སྒར་ལུ་དཀའ་ངལ་སྦོམ་ཤོས་འདི་ར་ཆུ་ར་ཨིན། ཏེ་ཆུ་ཡོད་པ་ཅིན་འདི་ཏེ་ད་ཕར་གོང་འཕེལ་འགྱོ་བར་ད་ཐེ་ཚོམ་མེད་ཟེར་ལགས། ད་ཞུ་ནི། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཆུ་གི་ད་ང་བཅས་ར་འཐུང་ཆུ་གི་ད་དཀའ་ངལ་འདི་ད་ལྟོ་ཡང་སེལ་ཐབས་ད་སེལ་མ་ཚུགས་པའི་གི་ད་འདི་ཚུ་འདི་ད་ལྟོ་ཡང་དཀའ་ངལ་སྦེ་ར་ཏེ་མོང་སྒར་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་དེ་སྦེ་སྡོད་ནི་འོང་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཏེ་ས་གནས་གཞུང་གི་མི་སྡེ་འགོ་ཁྲིདཔ་འདི་ཚུ་ཏེ་ང་བཅས་ར་རྫོང་ཁག་20གི་ད་མི་སྡེ་འགོ་ཁྲིདཔ་ག་ར་ཏེ་ད་རིས་གནམ་ལོ་2021གི་མཇུག་བསྡུ་ཁམས་ཅིག་ཁར་ལུ་ང་བཅས་ར་བཙག་འཐུ་གྲུབ་སྟེ་གི་སྦེ་ཏེ་ད་རིས་ལ་ལུ་ཏེ་སྔོན་མ་ང་བཅས་ར་ཏེ་ས་གནས་གཞུང་གི་འདི་ནང་ལུ་རྒཔོ་སྦེ་ཕྱག་ལཱ་མཛད། ད་རིས་ཏེ་སྔོན་མ་རྙིངམ་འདི་ཚུ་གིས་ལོག་གསརཔ་བཙག་འཐུ་གྲུབ། ལ་ལུ་ད་རིས་ང་བཅས་ར་ཏེ་གསརཔ་སྦེ་བཙག་འཐུ་གྲུབ་སྦེ་འབདཝ་ད་ལུ་ཏེ་ང་བཅས་ར་ཏེ་ས་གནས་གཞུང་གི་ནང་ལུ་དབང་ཚད་འདི་ཚུ་ཡང་ཏེ་ག་དེ་སྦེ་འདུག་ཟེར་བ་ཅིན་ཏེ་ང་བཅས་ར་མི་སྡེ་གི་ཁག་འབག་འདི་ཚུ་ཡང་སྤྲོད་ནི་གི་དབང་ཚད་འདི་ཚུ་ཏེ་ད་རིས་འབད་བའི་སྒང་ལས་བཅའ་ཁྲིམས་དང་འཁྲིལ་ཏེ་གི་སྦེ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་དབང་ཚད་ཅིག་ཡོད་པའི་སྒང་ལས་འདི་ནང་ལུ་མི་སྡེ་ཁག་འབག་འདི་ཚུ་བྱིན་པའི་གི་སྐབས་ལུ་ངན་ལྷད་དང་འབྲེལ་བའི་གི་ཏེ་ནོག་ཤ་རེ་འདི་ནང་ལུ་དེ་སྦེ་འབྱུང་ནི་གི་དཀའ་ངལ་འདི་འདི་ནང་ལུ་ཡོད་སྲིད་པས་པ་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་བཙག་འཐུ་གྲུབ་མི་ཆ་ཁྱབ་ལུ་ད་ང་བཅས་ར་ཨིང་སྐད་ནང་ལུ་འབད་བ་ཅིན་ད་ཨིན་ཌག་ཤཱན་ཀོརསི་ཟེར་ད་འདི་ང་བཅས་ར་ངོ་སྤྲོད་སློབ་སྦྱོང་ཟེར་དེ་སྦེ་སླབ་ཨིན་མས་ལགས། འདི་ཚུ་འབད་དགོཔ་གནམ་མེད་ས་མེད་ཁག་ཆེ་ཨིན། འདི་ཚུ་ག་དེ་སྦེ་འདུག་ག། ཏེ་ད་རིས་ནཱ་ཏེ་རྫོང་ཁག་གི་ཏེ་འདི་ནང་ལུ་ཁྲི་འཛིན་ནཱ་འབདཝ་ད་ལུ་ནཱ་གིས་འགོ་འདྲེན་འཐབ་སྟེ་གི་སྦེ་འདི་ཚུ་ཡང་ཏེ་མཛད་དགོཔ་ཅིག་ཁག་ཆེ་ཨིན། ག་དེ་སྦེ་མཐོངམ་མས་ག། ད་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་འདི་ཡང་ང་བཅས་ར་མི་སྡེ་གི་དྲི་བ་གི་ཏེ་མ་པ་སྟབས་མ་བདེཝ་གི་ད་གསུང་གྲོས་མས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་གཅིག་འདི་ག་ར་གིས་ད་རིས་ནངས་པ་གཟིགས་ས་ཨིན་ལགས། ད་གུང་སྟོང་གི་དཀའ་ངལ་ཨིན་ལགས། ལགས། ད་གུང་སྟོང་གི་དཀའ་ངལ་གཅིག་འདི་ག་ཏེ་ལས་ཐོནམ་སྨོ་ཟེར་བ་ཅིན་ད་ང་བཅས་ར་ཕར་གཡུས་ཁར་སྡོད་མི་གི་ན་གཞོན་འདི་ཚུ་སྨོ་ལགས། ད་ལགས། ཁ་གཞན་ཁ་ལས་ཕར་ལཱ་ཅིག་འཚོལ་ཏེ་ད་ཁོང་ཨ་ནི་དངུལ་གྱི་ལཱ་འབད་བར་འགྱོཝ་མས་པ་ལགས། ལགས། ད་ཨ་ནི་འགྱོ་བའི་ཤུལ་ཁར་ཏེ་དེ་ལས་ཕར་ལས་ཕར་ཏེ་ཚར་གཅིག་འགྱོ་ཞིནམ་ལས་ཏེ་ལོག་མ་ལྷོད་པར་ལགས། ཏེ་མངམ་ར་ཨ་ནི་བཟུམ་འགྱོཝ་མས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ལྟོ་ཨ་ནི་མི་སྡེ་ཁག་འབག་འདི་གཅིག་འདི་ཁོང་ད་ང་བཅས་ར་ཕར་ལུ་བཟུང་ཐབས་བཟུམ་ཅིག་སྦེ་ལགས། ཏེ་རི་ཊེན་ཟེར་སྨོ་ལགས། ལགས། ཨ་ནི་འབད་ནི་གི་ཏེ་ད་ཐབས་ལམ་ཅིག་ཡང་ལེགས་ཤོམ་ཅིག་འགྱོཝ་མས་ཟེར་ཞུ་ནི། ལགས། ཏེ་ཨིན་ནི་འདི་ཏེ་ད་མ་པ་ཨ་ནི་བཟུམ་ངན་ལྷད་དང་འབྲེལ་བའི་གི་ཨ་ཙི་རེ་ཏེ་སྨོ་ལགས། ད་ཨ་ནི་གི་ལགས། མ་པ་ཚ་གྱང་མེད་པ་ལགས་ག་ར་ལུ། ད་ང་ར་གིས་ལེགས་ཤོམ་སྦེ་མཇལ་བལྟ་བ་ཅིན་དྭངས་གསལ་གྱི་ཐོག་ལས་སྦེ་ལགས། ལགས། ད་ལཱ་འདི་ཕར་བྱིནམ་ད་ལུ་དྭངས་གསལ་གྱི་ཐོག་ཁ་ལས་སྦེ་འབད་བ་ཅིན་ལགས། ཏེ་ངན་ལྷད་སྟབས་མ་བདེཝ་ངན་ལྷད་ཀྱི་སྟབས་མ་བདེཝ་ཐོན་ནི་གི་ཅིག་ལགས། མི་སྲིད་ཟེར་ཞུ་ནི། ད་འདི་སྒྲིག་གཞི་ལམ་ལུགས་རེ་བཟོ་སྟེ་ཡོད་ག་ལགས། འདི་ཚུ་ག་དེ་སྦེ་མཛད་དོ་ལགས། ལགས། འདི་ཏེ་ང་བཅས་ར་གི་ཨ་ནི་མི་སྡེ་ཁག་འབག་གི་ཏེ་སྒྲིག་གཞི་ད་རུང་ཨ་ནི་ཁོང་ཁ་ཐུག་ལས་ནཱ་ལས་རྫོང་ཁག་ནཱ་གཞུང་ལྟེ་བ་གི་ཁ་ཐུག་ལས་ར་ལགས། སྒྲིག་གཞི་འདི་ཚུ་སྒྲིག་སྟེ་ར་གནང་སྟེ་ཡོད་ལགས། ཏེ་གནངམ་ད་ལུ་ག་དེ་སྦེ་གནང་ནི་ཨིན་ན། ཏེ་ཨ་ནཱ་ལུ་རོགས་ཁྲི་འཛིན་ག་བཟུམ་དགོ་ནི་ཨིན་ན། ཏེ་ད་ཁག་འབག་ད་མི་སྡེ་ཁག་འབག་སྡེ་ཚན་ཅིག་ནང་ལུ་མི་ག་དེམ་ཅིག་དགོ་ནི་ཨིན་ན། ལགས། ཏེ་ད་ཞུ་བ་འདི་ཚུ་ཕུལཝ་ད་ལུ་ག་དེ་སྦེ་འབད་དགོཔ་ཨིན་ན། ཏེ་ང་བཅས་ལཱ་འདི་ཏེ་ད་མི་སྡེ་ཁག་འབག་ཁོང་མི་100དེ་ཅིག་ཡོད་པ་ཅིན་མི་གཅིག་ལུ་སྦེ་བྱིན་ནི་མེད་ལགས། ལགས། ད་ག་ར་ཁོང་100ཡོད་པ་ཅིན་ཁེབ་ས་འབད་རུང་ར་ཁོང་ར་འདྲན་འདྲ་སྦེ་ར་བགོ་བཤའ་རྐྱབ་ནི། ལགས། ཏེ་གཅིག་ཁར་འབད་རུང་གཅིག་ཁར་ར་སྦེ་གི་ཕོག་རུང་ར་ཏེ་འདྲན་འདྲ་སྦེ་ར་གི་འབག་ཐོག་ལུ་སྦེ་ཨ་ནི་སྦེ་ཨིན་ལགས། ལགས། ད་ཨ་ནི་འབད་བའི་སྒང་ལས་ཏེ་དྭངས་གསལ་འདི་དྭངས་གསལ་ལུ་འགྱོཝ་མས་ཟེར་ཞུ་ནི་ལགས། ལགས་སོ། ད་ད་ཅི་ང་གིས་གཙོ་རིམ་གྱི་ནང་ལུ་ཅིག་ང་བཅས་ར་འཐུང་ཆུ་གི་སྐོར་ལས་ཞུ་ཡི་ལགས། ད་ད་ལྟོ་འབད་ས་ང་བཅས་ར་ད་གཡུས་ཁ་ལུ་འབད་བའི་སྒང་ལས་ད་ང་བཅས་ར་གི་མང་ཤོས་ར་སོ་ནམ་དང་འབྲེལ་བའི་གི་ད་ལཱ་འབད་བའི་སྒང་ལས་ང་བཅས་ར་དགོཔ་ཁག་ཆེ་འདི་ར་ཅིག་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ཆུ་ཞིང་འདི་ཨིན་མས་ལགས། ད་ང་བཅས་ར་གི་རྫོང་ཁག་ལེ་ཤ་ཅིག་ནང་ར་རྒེད་འོག་ལེ་ཤ་ཅིག་ནང་ར་ཏེ་ང་བཅས་ཀྱིས་གནས་ཚུལ་རེ་བསྡུ་ལེན་འབད་ལས་རིམ་རེ་བཟོ་བའི་གི་སྐབས་ལུ་ཏེ་ང་བཅས་ར་གི་ཏེ་ཞིང་ཆུ་གི་སྐོར་ལས་ཏེ་ང་བཅས་ཀྱིས་ལེ་ཤ་ར་འབད་ཟེར་ཞུ་ནི་ལགས། དེ་ནང་ལུ་གཞུང་གི་ཁ་ཐུག་ལས་བཟོ་ང་བཅས་ར་ཟད་འགྲོ་མ་ཧེ་ཟེར་ཅིག་བཏང་། ཏེ་དེ་ནང་ལུ་ལས་འགུལ་འབད་ཡང་འགོ་བཙུགས་འབད་འབད་དེ་འབད་ཟེར་རུང་ཏེ་ལ་ལུ་ནང་ལུ་ད་ང་བཅས་ར་གི་མ་དངུལ་འདི་ཚུ་ཟད་འགྲོ་འདི་ཚུ་དེ་སྦེ་བཏང་མི་གི་མཐའ་མ་ལུ་ཏེ་ང་བཅས་ར་གི་ཞིང་ཆུ་མ་ཧེ་ནི་འདི་ཕར་ར་བཞག། གཡུས་ཁ་ལུ་ད་མི་འདི་ཚུ་གིས་ང་བཅས་ཀྱི་ཆུ་འདི་མིག་གིས་ར་མ་མཐོང་བའི་གི་ཏེ་ལོ་རྒྱུས་ཚུ་ཡང་ཏེ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་པ་འདི་ཚུ་ལུ་ཁག་ཆེ་ཤོས་འདི་ང་བཅས་ར་གི་ཞིང་ཆུ་འདི་མེན་ཞིང་ཆུ་མེན་ལཱ་འབད་མི་ཚུགས་པས་ལགས། ད་ཨ་ནི་འབདཝ་ད་ལུ་མོང་སྒར་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་གཙོ་རིམ་སྒྲིག་སྟེ་གི་སྦེ་འདི་ནང་ལུ་ཞིང་ཆུ་གི་ཐད་ཁར་ལུ་ཏེ་ག་དེ་སྦེ་ཕྱག་ལཱ་ཅིག་མཛད་དོ་ག་ཨ་ནི་སྐོར་ལས་ཅིག་ལགས། ལགས། ད་ཞིང་ཆུ་གི་ཐད་ཁར་མ་པ་ང་བཅས་ར་གི་གནས་ཚུལ་ནང་ལས་ཕར་ཚུར་མཇལཝ་ད་ལུ་ཏེ་ལ་ལུ་ཞིང་ཆུ་བཏོན་ཏེ་ཆུ་ར་ཕར་མ་ལྷོད་པའི་གི་གནས་ཚུལ་འདི་ཚུ་ལེ་ཤ་ར་གོཝ་མས་ཟེར་ཞུ་ནི། ད་ཨིན་དེ་ར་འབད་རུང་ད་འདི་ང་བཅས་ར་གི་ད་ག་ཏེ་ལས་ཟག་ལི་ད་སྟབས་མ་བདེཝ་འདི་ག་ཏེ་ལས་ཐོནམ་ཨིན་ན་ཟེར་ཞུ་བ་ཅིན་ལགས། ལགས། གཅིག་འདི་ང་བཅས་ར་སྔོན་མ་ཆུ་རྐ་འདི་ཚུ་ཡང་ ལེགས་ཤོམ་སྦེ་ཏེ་ཞིབ་དཔྱད་མ་འབད་བའི་གི་ཨ་ནི་གི་ཅིག་ཏེ་ད་ཟེར་བ་ནི་མེན་ན་ཟེར་ཏེ་ང་ར་གི་རང་རྐྱང་གི་བསམ་འཆར་ཨིན་ལགས། ཏེ་ད་རུང་གཞན་ཁ་བཏངམ་རྩ་དང་སྤུ་ལས་ར་མེན། ཏེ་གཅིག་འདི་ང་བཅས་ར་ཞིང་ཆུ་འོང་པའི་སྐབས་སུ་ལུ་ལགས་ས་གི་དབྱིབས་འདི་ཚུ་ཡང་བལྟ་དགོ་པས་ལགས། ལ་ལུ་ང་བཅས་ཞིང་ཆུ་འོང་པའི་སྐབས་ལུ་ས་འདི་ཏེ་ཆུ་སྐབས་སྐབས་རེ་སྨོ་ལགས། ད་ང་བཅས་ལམ་འདི་ཚུ་ཡང་ག་དེ་སྦེ་ཆདཔ་སྨོ་ལགས། ད་ཨ་ནི་བཟུམ་སྦེ་ཞིང་ཆུ་འོངམ་ད་ཡང་ཆད་ནི་གི་སྲིད་ནི་མས་པ་ལགས། ད་ཨ་ནི་འདི་ཚུ་ང་བཅས་ར་ནི་ད་ཞིབ་འཚོལ་འདི་ཚུ་ལགས་བཟོ་བཀོད་ཀྱི་ཏེ་ཨ་ཙི་ཅིག་ཏེ་ལེགས་ཤོམ་སྦེ་ར་ང་བཅས་ཨར་ཀི་ཊེཀ་དང་ཌི་ཛའིན་འདི་ཚུ་སྦེ་སྨོ་ལགས། ད་ཌི་ཛའིན་ཨ་ནི་བཟུམ་ད་ང་བཅས་ར་ད་རྩིས་ཁྲ་འདི་ཚུ་བཏོན་ཏེ་བཟོ་རིག་གི་ཨ་ནི་ཁེ་ཨ་ནི་འདི་ཚུ་འབདཝ་ད་ལུ་ཨ་ཙི་ཅིག་ད་ཨ་ནི་ནང་ལུ་ར་མེན་ན་ཟེར་མནོཝ་མས། ཨིན་ནི་འདི་ད་ཞིང་ཆུ་འདི་ཁག་ཆེ་ར་ཆེ་བས་ཟེར་ཞུ་ནི། ཏེ་མོང་སྒར་བཟུམ་ཅིག་འབད་བ་ཅིན་རྫོང་ཁག་རྒེད་འོག་ལ་ལུ་ནང་འདི་ཏེ་ཆུ་མེད་པའི་གི་དཀའ་ངལ་ཡང་ཡོད་ལགས། ད་སྐྱེངས་མཁར་བཟུམ་ཅིག་འགྱུར་མེད་བཟུམ་ཅིག་ཏེ་མ་པ་ར་ཆུ་མ་ལང་པའི་དཀའ་ངལ་ཡོད། ད་ནཱ་ལུ་འདི་ད་ཁོང་ད་ལྕང་ལཱ་གི་འདི་ད་ལཱ་འདི་ད་མནོ་བསམ་སྨོ་ལགས། ད་བཟུམ་འདི་གིས་འདི་ད་ཁོང་ལཱ་འབད་ནི་གི་མ་པ་ལས་ར་ཏེ་ཡོདཔ་སྦེ་མིན་འདུག་ལགས། ཆུ་མེད་ནི་འདི་གིས། ཆུ་གི་རྐ་ར་མེད་ནི་འདི་གིས་ལགས། ཏེ་ལ་ལུ་ནང་འདི་རོགས་ང་བཅས་ཀྱིས་ཨ་ནི་བཟུམ་ད་ཕར་ཚུར་ད་ང་བཅས་ར་མཉམ་རོགས་འདི་ཚུ་ནང་ལས་ལགས་རྒཔོ་མཉམ་རོགས་འདི་ཚུ་ཨ་ནི་འབདཝ་ད་ལུ་ཏེ་ཞིང་ཆུ་གི་འདི་གནམ་མེད་ས་མེད་སྟབས་མ་བདེཝ་སྦོམ་འདི་ད་ཨ་ནི་བཟུམ་ཏེ་མ་གོ་ཟེར་ཞུ་ནི། ཏེ་ད་ཨ་ཙི་རེ་ཏེ་ཆུ་རྐ་གི་ཏེ་ད་སྟབས་བདེཝ་མ་བདེཝ་ཨ་ཙི་རེ་རྒྱུན་མ་ཆད། ཏེ་ད་གནམ་མེད་ས་མེད་ཏེ་ཆུ་བཏོན་ཏེ་ལོག་ལོག་སྦེ་ཏེ་ཆུ་མ་འོང་མི་གི་ད་འདི་ཚུ་འདི་གནམ་མེད་ས་མེད་ཏེ་མ་མཇལ་ཟེར་ཞུ་ནི་ལགས། ད་དྲི་བ་ཅིག་ད་རིས་ཁག་ཆེ་ཤོས་བཟུམ་ཅིག་ར་ཏེ་ཚོར་ཡི་ལགས། ད་ང་བཅས་ར་ས་གནས་གཞུང་གི་ཏེ་བཅའ་ཁྲིམས་2009ཅན་མ་དང་འཁྲིལ་བ་ཅིན་ད་ང་བཅས་ར་གི་རྒེད་འོག་གི་ནང་ལུ་ད་གོང་འཕེལ་དང་འབྲེལ་བའི་གི་ཕྱག་ལཱ་ག་ཅི་ར་མཛད་ནི་ཡོད་དེ་འབད་ཞུ་རུང་འཆར་གཞི་ལས་སྣ་འདི་ཚུ་ག་ཅི་ར་བརྩམ་ནི་གི་ཡོད་དེ་འབད་དེ་འབད་ཞུ་རུང་དེ་ང་བཅས་ར་ཏེ་མི་སྡེ་འགོ་ཁྲིདཔ་འདི་ཚུ་གིས་ས་གནས་གཞུང་གི་མི་སྡེ་འགོ་ཁྲིདཔ་འདི་ཚུ་གིས་བརྩམས་ཏེ་གི་སྦེ་དེ་ལས་ང་བཅས་ར་ཏེ་ཡར་ལུ་ཕུལ་ཏེ་གི་སྦེ་དེ་ཚུ་ཏེ་དེ་སྦེ་མཛད་ནི་གི་ཨིན་པས་པ་ལགས། ཏེ་ད་རིས་གནས་སྟངས་ཅིག་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་འདི་ཚུ་འཆར་གཞི་ལས་སྣ་འདི་ཚུ་ཏེ་ཡར་ལས་སྦེ་ར་ང་བཅས་ཀྱིས་མར་ས་གནས་གཞུང་ནང་ལས་མེན་པར་འབད་ཞིནམ་ལས་ཡར་ལས་སྦེ་བརྩམས་ཏེ་གི་སྦེ་ཐོན་འོང་མི་གི་ལོ་རྒྱུས་ཚུ་ཡང་ཨིན་པས། ད་འདི་ཚུ་བདེན་ག་མི་བདེན་ག་ག་དེ་སྦེ་ཅིག་ཨིན་ན། ད་ས་གནས་གཞུང་གི་སྒྲིག་གཞི་གུ་བལྟ་བ་ཅིན་སྒྲིང་སྒྲིང་སྦེ་ར་བཟོ་སྟེ་གི་སྦེ་འདུག་ལགས། ལག་ལེན་ཅིག་ག་དེ་སྦེ་འཐབ་ཚུགས་པས་ལགས། དེ་བཟུམ་མའི་གི་གནས་སྟངས་ཅིག་ཏེ་དེ་སྦེ་འགྱོ་དོ་ག་ལགས། ག་དེ་སྦེ་ལགས། ལགས་སོ། བཀའ་དྲིན་ཆེ་ལགས། གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་མས་ཟེར་ཞུ་ནི། ད་ས་གནས་གཞུང་གི་བཅའ་ཁྲིམས་འདི་ད་2009ལས་ད་ཆ་འཇོག་གནང་། ཏེ་འདི་དང་གཅིག་ཁར་སྦེ་བཅའ་ཡིག་དང་སྒྲིག་གཞི་ལགས། ས་གནས་གཞུང་གི་བཅའ་ཡིག་དང་སྒྲིག་གཞི་2012ཅན་མ་འདི་འདི་ཡང་ཏེ་ཆ་འཇོག་གནང་། ད་ཨ་ནི་འབདཝ་ལུ་ཏེ་ད་ང་བཅས་འབད་ཏེ་ད་ལོ་བཅུ་ཕྲག་སྦེ་ད་ལྷག་སོ་ནུག་ཟེར་ཞུ་ནི། ཏེ་ཨིནམ་ད་ལུ་ཏེ་ད་ལྟོ་འདི་གུ་གནས་དོ་ག་ཟེར་བ་ཅིན་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་95ར་མ་གནས་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། ད་ག་ཅི་ཟེར་བ་ཅིན་གཅིག་འདི་ད་བཅའ་ཁྲིམས་འདི་གསརཔ་སྦེ་ཐོན་ནུག། ཏེ་ད་ཨ་ནི་ལུ་ཏེ་ང་བཅས་ར་དང་པོ་རྒྱལ་སྤྱི་གི་ཐོག་ཁ་ལས་སྦེ་ཏེ་སྨོ་ལགས། ཏེ་ད་འོང་ཏེ་ད་རེས་ནངས་པ་ང་བཅས་ར་དམངས་གཙོ་གི་ལམ་ལུགས་སྦེ་དབང་ཚད་ཕྱིར་སྤེལ་གྱི་ལམ་ལུགས་ལུ་འགྱུར་འབདཝ་ད་ལུ་ད་ནཱ་ལས་ཨ་ཙི་ཅིག་ད་ལྟོ་འགྱུར་བཅོས་རྐྱབ་པ་ལུ་ཨ་ཙི་ཅིག་ལཱ་ཁག་བཏང་དོ་བཟུམ་ཅིག་སྦེ་དེ་སྦེ་གི་ ག་དེ་སྦེ་མཛད་དོ་ལགས། ཐད་རི་བ་རི་སྦེ་ཅིག་གསུང་ལགས། ད་ས་གནས་གཞུང་ནང་ལས་སྦེ་ར་སྒྲིག་གཞི་འདི་ཚུ་བཙུགས་སྦེ་ཏེ་ཆ་ག་དེ་སྦེ་མཛད་དོ། ལགས། ཏེ་ད་ནཱ་གི་ལན་གུ་སྦེ་ཏེ་ད་ཞུ་བ་ཅིན་ལགས། ད་ང་བཅས་ར་གཞན་ཏེ་ད་མ་པ་རྒེད་འོག་གི་གནས་ཚད་གུ་འདི་ཏེ་ང་བཅས་ར་མི་སེར་རོགས་གཞུང་གི་ཁ་ཐུག་ལས་ཐད་ཀར་དུ་ར་མར་རྒེད་འོག་ལུ་གནང་སྟེ་ཡོད་ཟེར་ཞུ་ནི། ལགས། ཏེ་རོགས་མི་སེར་ལས་སྦེ་ར་གྲོས་བསྟུན་འབད། ཏེ་གྲོས་བསྟུན་འབདཝ་ད་ལུ་མི་སེར་གྱི་བསམ་འཆར་བཀོད་མི་ག་ར་འདི་ང་བཅས་ཀྱིས་སྨོ་ལགས། ཏེ་ད་ངོས་ལེན་འབད་མི་ཚུགས་པས། ད་འདི་ཏེ་ཚོགས་པ་གི་བརྒྱུད་དེ་ཚོགས་པ་ལས་བརྒྱུད་དེ་ང་བཅས་རྒེད་འོག་ཚོགས་སྡེ་ནང་ཡོད། རྒེད་འོག་ཚོགས་སྡེ་ནང་ལས་གཙོ་རིམ་ཁག་ཆེ་མི་འདི་ཚུ་གདམ་འཐུ་འབད་དེ་གིས་ཏེ་གཙོ་རིམ་སྒྲིག་སྟེ་གིས་ཡར་ཕུལ་དོ་ཟེར་ཞུ་ནི། ཏེ་རྒེད་འོག་གི་གནས་ཚད་ནང་འདི་ཏེ་ང་བཅས་ར་ཏེ་ད་འདི་དབང་ཚད་ཕྱིར་སྤེལ་གྱི་ལམ་ལུགས་ར་འགྱོ་དོ་ཟེར་ཞུ་ནི། ད་རྫོང་ཁག་ཚོགས་འདུ་ད་རྫོང་ཁག་གི་གནས་ཚད་ནང་འབདཝ་ད་ཏེ་ང་བཅས་ར་ས་གནས་གཞུང་གི་བཅའ་ཁྲིམས་དང་བཅའ་ཡིག་དང་སྒྲིག་གཞི་ནང་འབད་དེ་ར་འབད་རུང་ཏེ་གཙོ་རིམ་འདི་ཚུ་སྒྲིག་ནི་གི་ཏེ་ང་བཅས་ར་བསྐྱར་ཞིབ་འབད་ནི་གི་ཏེ་ཆ་འཇོག་གནང་ནི་གི་ག་ར་ཏེ་ང་བཅས་རྫོང་ཁག་ཚོགས་འདུ་ལུ་དབང་ཚད་འདུག་ཟེར་ཞུ་ནི། ཨིནམ་ད་ལུ་ད་ནཱ་ལུ་ཨ་ཙི་རེ་སྟབས་བདེཝ་མ་བདེཝ་ཐོནམ་མས་ཟེར་ཞུ་ནི་ལགས། ད་ང་བཅས་ཀྱི་འདི་ཏེ་ད་གཙོ་རིམ་འདི་སྔོན་མ་ག་ར་རོགས་རྫོང་ཁག་བདག་སྐྱོང་གི་ཁ་ཐུག་ལས་སྦེ་གཙོ་རིམ་འདི་ཚུ་སྒྲིག་སྟེ་གིས་ཏེ་ཕར་ང་བཅས་རྫོང་ཁག་ཚོགས་འདུ་ནང་ལུ་ཏེ་ཕར་ཕྲང་ཕྲང་ར་ཆ་འཇོག་གནང་ནི་གི་བཟུམ་ཅིག་སྦེ་ད་ཨ་ནི་སྦེ་ར་འགྱོཝ་མས་ཟེར་ཞུ་ནི། གསུང་གྲོས་གནམ་མེད་ས་མེད་ཅིག་གནང་ནི་མེདཔ་ཨིན་ན། ཨ་ནི་སྦེ་ར་འགྱོཝ་མས་ཟེར་ཞུ་ནི་ལགས། ཏེ་འདི་ད་ཐེ་ཚོམ་མེད་པར་ར་ཞུ་དགོ་པས་ཟེར་ཞུ་ནི། ཏེ་ད་རིས་ནཱ་ཁྲི་འཛིན་ཅིག་འབད་བའི་སྒང་ལས་རྫོང་ཁག་ནང་ལུ་དེ་སྦེ་མཐོངམ་འོངམ་ད་ལུ་དབང་ཚད་ཅིག་འདི་ནང་ལུ་ཏེ་ནཱ་གིས་མཛད་ནི་གི་དབང་ཚད་ཅིག་འདུག་ཟེར་མནོ་བསམ་བཏང་ཡི་ལགས། ཏེ་འདི་ཐད་རི་བ་རི་འབད་མི་ཆོག་ཟེར་ར་ཡར་ལས་གསུངམ་ཨིན་ན་གཞུང་གི་ཁ་ཐུག་ལས་ར་བཀའ་རྒྱ་གནངམ་ཨིན་ན་ཏེ་སྒྲིག་གཞི་ལམ་ལུགས་ཀུན་འདི་ཚུ་ཏེ་གསུང་གྲོས་གནང་སྟེ་གིས་སྦེ་ར་ཐག་བཅད་དགོ་པའི་གི་དོན་ཁག་ཨིན་མས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཅིག་མཛད་དོ་ལགས། ད་ཨ་ནི་འདི་ང་ར་ཁ་ཐུག་ལས་ཏེ་ནོར་བ་འདི་ད་ང་བཅས་ར་ཕར་རྫོང་ཁག་གི་གནས་ཚད་ནང་ལུ་མེན་མས་ཞུ་ནི། གཞན་དེ་ཅིག་འབད་བ་ཅིན་ཏེ་ནཱ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་མས་སྨོ་ལགས། འཆར་གཞི་གི་ཏེ་ནཱ་ཡར་ལས་མར་ཆ་འཇོག་ངོ་མ་སྦེ་གནང་མི། གཞན་འདི་ལམ་ལུགས་ལྟར་དུ་ མ་འགྱོ་བ་ཅིན་ཏེ་ཡར་ལས་ཆ་འཇོག་གནང་ནི་མི་འོང་ནི་མས་པ་ལགས། གཞན་འདི་ཏེ་མར་ལས་རོགས་ཏེ་གཙོ་རིམ་འདི་ཚུ་ཡང་རྫོང་ཁག་ཚོགས་འདུ་གིས་སྒྲིག་ནུག་ག་མ་སྒྲིག་པས་ག། ཏེ་ཨ་ནཱ་ལས་རོགས་ཏེ་ད་ཆ་འཇོག་ཡང་ཏེ་འདི་ལྟ་བུ་སྦེ་ར་ཁོང་ར་རོགས་འབྲེལ་བའི་གི་ཐོག་ཁ་ལས་སྦེ་ར་ཏེ་ཆ་འཇོག་གནངམ་ཨ་ནི་འདི་ཚུ་ཏེ་འདི་གཏན་འཁེལ་སྦེ་ཡོདཔ་སྦེ་འབད་བ་ཅིན་ཏེ་ཡར་ལས་ཏེ་ངོས་ལེན་ཏེ་གནང་དགོཔ་བཟུམ་ཅིག་སྦེ་མཇལ་ཡི་ལགས། ད་ནི་མེན་པར་ཏེ་མར་ལས་ཡང་ང་བཅས་ཀྱིས་ཏེ་རྫོང་ཁག་ཚོགས་འདུ་ནང་ལས་ཕུལ་ཡི་ཟེརཝ་ཅིག་ར་ཏེ་ཡར་ལས་ཏེ་འདི་ཏེ་ད་ཆ་འཇོག་གནངམ་འདྲཝ་འབད་བ་ཅིན་ཏེ་ང་བཅས་ཀྱིས་ཧ་ལམ་ཅིག་ཁ་ལས་ཏེ་ཁོང་གཙོ་རིམ་འདི་ཚུ་སྒྲིག་སྟེ་ང་བཅས་ནཱ་རྫོང་ཁག་ཚོགས་འདུ་ནང་བཙུགས་པའི་སྒང་ལས་ཏེ་ང་བཅས་ཕར་ལགཔ་འདི་ནཱ་ཨ་ནི་སྨོ་ལགས། ང་བཅས་ར་ནཱ་ཆ་འཇོག་གནང་ནི་བཟུམ་ཅིག་འོང་ལགས། ལགཔ་བཟུང་སྦེ་ཕར་ཕྱག་རྟགས་བཏང་བཅུགཔ་བཟུམ་སྦེ་ཨ་ནི་བཟུམ་ཅིག་གི་གནས་སྟངས་ནང་ང་ར་གི་ཚོར་སྣང་ཨ་ནི་སྦེ་མཇལཝ་མས་ཟེར་ཞུ་ནི། ལགས་སོ། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། དུས་ཚོད་གནམ་མེད་ས་མེད་ཅིག་མེད་པ་ལས་བརྟེན་ཏེ་གིས་སྦེ་ད་ད་རིས་ང་བཅས་ར་གི་ད་ཅི་ནཱ་གིས་གསུངས་དོ་བཟུམ་སྦེ་ད་དང་པ་ང་བཅས་ར་ཏེ་རྒེད་འོག་ཚོགས་སྡེ་ནང་ལུ་གསུང་གྲོས་གནང་། དེ་གཙོ་རིམ་འདི་ཚུ་ཏེ་སྒྲིག་གཞི་འདི་ཚུ་ང་བཅས་ར་གི་ཏེ་ང་བཅས་ར་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་། རྫོང་ཁག་ཚོགས་འདུ་ནང་ལས་འདི་ཚུ་གནམ་མེད་ས་མེད་ཁག་ཆེ་བའི་གི་ཏེ་ང་བཅས་ར་གཙོ་རིམ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ད་ང་བཅས་ར་ནཱ་རྒྱལ་ཡོངས་ཚོགས་འདུ་ནང་ལུ་དེ་སྦེ་གསུང་གྲོས་གནང་ནི་གི་དོན་ལས་བཙུགསཔ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ནཱ་ཁྲི་འཛིན་ཏེ་སྔོན་མ་ཡང་ཁྲི་འཛིན་སྦེ་བཞུགས། ཏེ་ད་རེས་ཡང་ཁྲི་འཛིན་སྦེ་ཏེ་གཞུང་གཉིས་གཉིས་དེ་ཅིག་གི་ཏེ་དེ་ནང་ལུ་ཕྱག་ཞུ་སྟེ་གིས་སྦེ་ཏེ་བཞུགས་སྡོད་པའི་གི་རིང་ལུ་ཏེ་འདི་ནཱ་ལས་ཏེ་མར་རྫོང་ཁག་ལས་བརྒྱུད་དེ་གིས་སྦེ་གསུང་གྲོས་གནང་མི་འདི་ཚུ་ནཱ་རྒྱལ་ཡོངས་ཚོགས་སྡེ་ནང་ལུ་ཚོགས་འདུ་ནང་ལུ་ཏེ་གསུང་གྲོས་གནང་མི་གུ་ཏེ་དེ་སྦེ་བཙུགས་སྦེ་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འདུག་ལགས་ནཱ་ལས། ད་སྟབས་མ་བདེཝ་སྦོམ་ཤོས་ར་ཨ་ནི་ལགས། ད་ང་བཅས་ཨ་ནི་ད་རྒེད་འོག་ཚོགས་སྡེ་ནང་ལས་རོགས་མི་སེར་གྱི་ཞུ་བ་འདི་ཚུ་ཏེ་ཕར་རྫོང་ཁག་ནཱ་གིས་གསུང་དོ་བཟུམ་སྦེ་རྫོང་ཁག་ཚོགས་འདུ་ནང་ལས་སྦེ་ཏེ་ང་བཅས་རྫོང་ཁག་ཚོགས་འདུ་ནང་ལས་ལེགས་ཤོམ་སྦེ་ར་ཞིབ་དཔྱད་རྐྱབ་ཨ་ནི་སྦེ་ཏེ་གསུང་གྲོས་འདི་ཚུ་གནང་རོགས་ཏེ་འཐུས་མི་འདི་ཚུ་གི་རྒྱབ་སྐྱོར་གྱི་ཐོག་ཁ་ལས་སྦེ་ཏེ་ད་རོགས་ཏེ་ང་བཅས་ར་གི་ཏེ་ཨིནམ་མེནམ་ག་ར་འདི་ང་བཅས་ཡར་ཕུལ་ནི་མེད་པ་ལགས། ཏེ་གནས་སྟངས་འདི་ང་བཅས་ར་མི་སེར་གྱི་གདོང་ལེན་ད་འཐུས་མི་འདི་ཚུ་ད་ཨིན་ཅི་མིན་ཅི་ངེས་པར་དུ་ཡར་ཕུལ་དགོཔ་ཡོད་པ་ཅིན་རྐྱངམ་ཅིག་ཏེ་ཡར་ཕུལ་དོ་ཟེར་ཞུ་ནི། ད་ཨིནམ་ད་ལུ་ད་ཨ་ནི་བཟུམ་གྱི་ཏེ་ད་ང་བཅས་ཀྱིས་སྔོན་མ་ཡང་ཏེ་ཡར་ཕུལ་ཡར་ཕུལ་སྒང་ལས་ཏེ་ཡར་སྤྱི་ཚོགས་ནང་ར་ཏེ་ཕར་མ་བཙུགས་པའི་གི་ལོ་རྒྱུས་འདི་ཚུ་འོང་མས་ལགས། ཏེ་འོས་འབབ་མིན་འདུག་ཟེར། ཏེ་འོས་འབབ་ཡོད་རུང་མེད་རུང་ཏེ་མི་སེར་གྱི་ཞུ་བ་མས། ཚོགས་འདུ་ལས་རྫོང་ཁག་ཚོགས་འདུ་ནང་ལས་ཞུ་བའི་གི་ ཞུ་བའི་གི་ཨིན་མས་ལགས། ཏེ་ཨ་ནི་འདི་གཞན་ངོས་ལེན་འབད་དགོཔ་བཟུམ་ཅིག་སྦེ་འགྱོ་ཟེར་ཞུ་ནི། གཅིག་ལས་འབདན་ཏེ་མ་པ་ད་ང་བཅས་ཀྱི་འདི་སྒེར་ར་བཟུམ་ཅིག་ཚོརཝ་མས་ལགས། ཏེ་ད་ཨ་ནི་འབད་ནི་འདི་གིས་ཡར་ལས་རོགས་རྒྱལ་ཡོངས་ཚོགས་སྡེ་ནང་ལས་བཀའ་རྒྱ་ལྷོད་དེ་ར་འབད་རུང་ད་ང་བཅས་ཀྱིས་འདི་ཡར་ཕུལ་ནི་ཡང་ད་ཐེ་ཚོམ་ཡང་ཟཝ་མས་ཟེར་ཞུ་ནི། ཏེ་འདི་མ་ཚད་ང་བཅས་ར་ཕར་རྫོང་ཁག་གི་ཚོགས་འདུ་ནང་ལས་ང་བཅས་ར་ཏེ་གྲོས་ཆོད་འདི་ཚུ་ཡང་ཏེ་སྐབས་སྐབས་རེ་ང་བཅས་ར་གིས་སྦེ་ཕར་ལྷན་ཁག་ནང་ལས་ཕར་ཏེ་ང་བཅས་ཀྱིས་ད་འདི་ད་ངོས་ལེན་འདི་ཚུ་ཏེ་ཨ་ནི་སྦེ་ཏེ་བཅར་བར་འགྱོཝ་ད་ལུ་ངོས་ལེན་ཟེར་མི་འདི་ཅིག་མིན་འདུག་ལགས། ད་ཨ་ནི་འབད་བའི་སྒང་ལས་ཏེ་ད་རྫོང་ཁག་ཚོགས་འདུ་ཡང་གཅིག་ལས་འབདན་ཏེ་ད་སྒེར་ར་རི་མེན་ན་ཟེར་ད་ཨ་ནི་སྦེ་ད་འགྱོཝ་མས་ཟེར་ཞུ་ནི། ད་ཨ་ནི་འགྱོཝ་མས་ཟེར་ཞུ་ནི། ད་ཅི་ཨ་ནི་ཞུ་དགོ་པས། ད་རིས་ད་ང་བཅས་ར་གིས་གནམ་མེད་ས་མེད་ཅིག་མ་འགྱོ་ལགས། ད་རྒེད་འོག་ནང་ལས་ཕར་ང་བཅས་ར་ས་གནས་གཞུང་ནང་ལུ་ད་རིས་ཕྱག་ལཱ་མཛད་མི་ཅིག་ད་ང་བཅས་ར་རྒེད་དྲུང་འདི་ཚུ་གི་ཁ་ཐུག་ལས་སྦེ་ཏེ་ད་རིས་ཁོང་གི་ལོ་རྒྱུས་ཅིག་ཐོན། ད་རྒེད་དྲུང་འདི་ཚུ་ད་ང་བཅས་ར་ཏེ་འདི་ནང་ལུ་ཕྱག་ལཱ་མཛད་ནི་ལས་ཏེ་ད་ཏེ་མེདཔ་སྦེ་དེ་སྦེ་བཟོ་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་བཟུམ་ཅིག་ནང་ལུ་འབད་བ་ཅིན་རྒེད་འོག་ནང་ལུ་ཁོང་རྒེད་དྲུང་ཟེར་མི་འདི་གིས་ཕྱག་ལཱ་ག་ཅི་བཟུམ་གནང་དོ་ག། ད་རིས་ཁོང་མེད་པའི་སྒང་ལས་འདི་གིས་སྤྱིར་བཏང་མི་སེར་ལུ་ག་དེ་སྦེ་ཐོ་ཕོག་ནི་ཨ་ནི་ཅིག་གསུང་གནང་ཟེར་ཞུ། ད་འདི་ག་ར་ང་བཅས་རྒེད་འོག་205གི་ད་སྟབས་མ་བདེཝ་སྦོམ་ཤོས་ར་ཨ་ནི་ཨིན་ཟེར་ཞུ་ནི་ལགས། ད་གཞུང་གིས་ད་ང་བཅས་ར་རྒྱལ་ཡོངས་ཞི་གཡོག་ལྷན་ཚོགས་ཁ་ཐུག་ལས་ད་ཐུགས་བཞེད་ག་དེ་སྦེ་གནང་གནངམ་ཨིན་ན་ང་བཅས་ཀྱིས་ཞུ་ནི་མེད། ཨིནམ་ད་ལུ་ངེས་པར་དུ་ཏེ་རྒེད་དྲུང་འདི་ཚུ་འདི་ང་བཅས་ར་རྒེད་འོག་ནང་ལུ་མེད་ཐབས་མེད་པའི་གི་ཏེ་ད་མི་ངོམ་བཟུམ་ཅིག་ཨིན་ཟེར་ཞུ་ནི་ལགས། ད་ང་བཅས་རྒཔོ་སྦེ་སྨོ་ལགས། ཏེ་ད་འདི་ནང་འདི་ནི་ལས་ཏེ་ད་ཕར་ཚུར་ཏེ་གོང་འཕེལ་གྱི་ལས་སྣ་གི་དོན་ལས་ཏེ་སྐབས་སྐབས་རེ་ནཱ་རྒེད་འོག་ནང་ར་ཏེ་ད་ནཱ་ང་བཅས་ར་ཏེ་རྐང་ཁྲི་གུ་ཏེ་ཨུབ་ཙ་བཀལ་སྡོད་ནི་གི་ཏེ་འགན་ཁུར་མེན་མས་ཟེར་ཞུ་ནི་ལགས། ཏེ་མ་པ་ར་ཏེ་ང་བཅས་ར་ཕར་གཡུས་ཁ་ལས་འབད་བ་ཅིན་ཏེ་ཨཔ་དང་ཨའི་འབདཝ་ད་ལུ་སྨོ་ལགས། ང་བཅས་ར་ཨ་ནི་གཉེན་རོགས་འབདཝ་ད་ལུ་ཨམ་སྲུ་འདི་ཁྱིམ་ནང་གི་བཟུང་མི་སྦེ་ཏེ་ད་རུང་རྨགཔ་འདི་ཕྱི་ཁ་ལས་སྦེ་ཏེ་ཕར་ཚུར་ཏི་རུ་འཚོལ་སྦེ་ཕར་བཟའ་ཚང་སྐྱོང་དགོ་པས་ལགས། ད་ཨ་ནི་བཟུམ་རྒཔོ་ཡང་ཕར་རྒེད་འོག་ནང་ལས་བཟུམ་འབད་བ་ཅིན་ཏེ་རྒཔོ་ཡང་ད་འདི་ང་བཅས་ར་ད་འདི་བཟུམ་ཨིན་མས་ལགས། ཏེ་ཕར་ཕྱི་ཁ་ལས་ནཱ་རྒེད་འོག་ནང་ར་ཨུབ་སྡོད་པ་ཅིན་ཏེ་མི་སྡེ་ལུ་མི་ཕན་མས་ཟེར་ཞུ་ནི། ད་ཨ་ནི་བཟུམ་ཅིག་སྦེ་ཏེ་ང་བཅས་ཕར་ཚུར་འགྱོ་སྟེ་ཏེ་བདག་སྐྱོང་ཡང་ཁོང་གོང་འཕེལ་དང་བཅས་པའི་ཁྲེ་ཁྲེ་ར་སྐྱིད་སྡུག་གི་ཡང་ཁོང་གིས་བལྟ་དགོ་པས་ལགས། བདག་སྐྱོང་འགོ་དཔོན་འདི་ཚུ་གིས། ད་ཨ་ནི་འབད་བའི་སྒང་ལས་ཁོང་ཡང་ཏེ་རྒེད་འོག་ནང་ད་ཨ་རྟག་ར་ཏེ་སྡོད་ནི་གི་དུས་ཚོད་མི་ཐོབ་པས་ཟེར་ཞུ་ནི། དམངས་མི་འདི་ཚུ་ཡང་ང་བཅས་ར་ཁྲེ་ཁྲེ་ར་སྦྱོང་བརྡར་ཡོད་པའི་ལོ། དེ་ལས་ཁྲེ་ཁྲེ་ར་ཕར་ང་བཅས་ར་ད་ཨ་ནི་བཟུམ་ཉོགས་བཤད་རེ་ཐོན་མི་འབད་བའི་སྒང་ལས་ནང་ཁ་ནང་འགྲིག་གི་ལས་རིམ་ནང་འབདཝ་ད་ཕར་ཚུར་འགྱོ་དགོ་པས། ཨ་ནི་སྒང་རྒེད་འོག་སྟོངམ་སྦེ་ལུས་ནི་པས་ལགས། ཏེ་ད་ལྟོ་ཚུན་ཚོད་འདི་རོགས་ནང་གི་ཨམ་སྦེ་རྒེད་དྲུང་གིས་བཟུང་སྡོད་དོ་མས་ལགས། ད་ཁོང་རྒེད་དྲུང་མེད་པའི་སྒང་ལས་མི་སེར་འདི་ཚུ་གནམ་མེད་ས་མེད་ད་བརྡབ་གསིག་ཡོད་ལགས། ད་ཞུ་དུས་ཅིག་ བཟོ་དགོ་དེ་འབད་རུང་ད་ལྟོ་ཚུན་ཚོད་འདི་རོགས་རྒེད་འོག་རྒེད་དྲུང་གི་ཁ་ཐུག་ལས་སྦེ་ཏེ་ང་བཅས་ཀྱི་རྒཔོ་ལུ་ཏེ་ད་ཁོང་ར་སྟབས་བདེཝ་མ་བདེཝ་འདི་ཚུ་བཤདཔ་ད་ལུ་རྒེད་དྲུང་གིས་འདི་གི་ཏེ་རྒྱབ་སྐྱོར་སྨོ་ལགས། རྒྱབ་སྐྱོར་བྱིན་སྦེ་ཏེ་ཨ་ནི་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ་ཡོད་པ་ལགས། ཏེ་ང་བཅས་གཞུང་དང་ཏེ་ཕྱག་ལཱ་ཏེ་ཞི་གཡོགཔ་ལྷན་ཚོགས་ཀྱི་སྨོ་ལགས། ཕྱག་ལཱ་གནང་མི་གི་དམིགས་གཏད་ར་རོགས་མི་སེར་གྱི་བདེ་སྡུག་བཟོ་ནི་གི་མེན་པ་ལགས། ད་ཨ་ནི་འབདཝ་ད་ལུ་ད་རྒེད་དྲུང་མེད་པའི་སྒང་ལས་ད་ང་བཅས་ཀྱི་མི་སེར་འདི་ཚུ་ལུ་ད་ག་དེ་སྦེ་ཅིག་ད་ལས་ཕར་ཕན་ཚུགས་ག་ཟེར་བའི་ས་གི་སྦོམ་ཅིག་ར་དུས་ཚོད་ཅིག་མིན་འདུག་ལགས། ད་མཇུག་ར་ནཱ་ལུ་དྲི་བ་ཅིག་ད་རིས་ད་ང་བཅས་ར་མོང་སྒར་རྫོང་ཁག་བཟུམ་ཅིག་ལུ་འབད་བ་ཅིན་ཏེ་ད་ང་བཅས་ར་སྔོན་མ་ལས་ར་ཏེ་གནམ་གྲུ་ཐང་ཅིག་དགོ་པའི་གི་ལོ་རྒྱུས་ཚུ་ཏེ་རྒྱལ་ཡོངས་ཚོགས་འདུ་ནང་ཏེ་འདི་ནང་ལུ་ང་བཅས་ར་ཏེ་རྫོང་ཁག་ཚོགས་འདུ་ནང་ཡང་གསུང་གྲོས་གནང་མི་གི་ལོ་རྒྱུས་ཚུ་ཨིན་པས། ཏེ་ད་ལྟོ་གི་བར་ན་ལུ་གནས་སྟངས་ག་དེ་སྦེ་ཨིན་ན་ད་མཇུག་ཅིག་ལགས་ནཱ་ལུ། ད་ང་བཅས་ར་ད་ཅི་ར་ཞུ་ཡི་སྨོ་ལགས། ད་མོང་སྒར་འདི་ཤར་ཕྱོགས་ཁ་ཐུག་གི་ད་ནི་རྫོང་ཁག་ལྟེ་བ་བཟུམ་ཅིག་སྦེ་ལགས། ད་ཚོང་གི་འབད་དེ་ར་འབད་རུང་ཚོང་ལས་ཀྱི་དོན་ལས་འབད་དེ་ར་འབད་རུང་ད་མི་སེར་ཕར་མོང་སྒར་གྱི་མི་སེར་ཤར་ཕྱོགས་ཀྱི་མི་སེར་ཡར་དྲག་འགྱོ་བ་ཅིན་ཏེ་གནམ་གྲུ་ཐང་འདི་ངེས་པར་དུ་དགོ་པས་ཟེར་ཞུ་ནི། ཏེ་ཨིནམ་ད་ལུ་ང་བཅས་སྔོན་མ་ལས་ར་ཏེ་ཞུ་བ་ཕུལ་ཕུལ་ས་ར་ཡོད་ལགས། ཏེ་ཏེ་མ་ས་གནས་གཞུང་གཉིས་པ་གི་རྫོང་ཁག་ཚོགས་འདུ་ཐེངས་ལྔ་པ་ནང་ལུ་ཅིག་ད་ང་བཅས་ར་བཏང་མས་ལགས། ད་ང་བཅས་ཁ་ཐུག་ལས་ད་རུང་ནཱ་ཞུ་བ་ཕུལ་ཟེར་ཞུ་ནི། དེ་གིས་མ་དོ་བར་ཏེ་ང་བཅས་ར་འདེམས་ངོ་དང་ཤར་འབྲུག་མཉམ་རུབ་ཚོགས་པ་གི་འདེམས་ངོ་དྲག་ཤོས་ཀརྨ་ལྷ་མོ་ཁ་ཐུག་ལས་ཏེ་ཁོང་ར་ཁས་བླངས་ཡང་དེ་ཡོད་ཟེར་ཞུ་ནི། ད་ཨིན་དེ་ར་འབད་རུང་དང་ཤར་སྤྱི་ཚོགས་ནང་ལུ་གསུང་གྲོས་གནང་ལེགས་ཤོམ་སྦེ་འགྱོཝ་ད་ལུ་ཏེ་ཕར་འོས་འབབ་མེད་ཟེར། ད་ཨ་ནི་འགྱོཝ་ད་ལུ་ཨ་ཙི་ཅིག་ང་སེམས་ཕམ་ཅི་ཟེར་ཞུ་ནི་ལགས། ང་བཅས་མི་སེར་འདི་ཚུ། ཏེ་ད་ཞིབ་འཚོལ་འདི་ག་དེ་འབད་འབདཝ་ཨིན་ན་ང་བཅས་ཀྱིས་ཏེ་རྩ་དང་སྤུ་ལས་ར་ད་དོགས་པ་ཅིག་ཡང་ཆགས་ཡི་ཟེར་ཞུ་ནི་ལགས། ད་ང་བཅས་འདི་ད་རུང་ནངས་པ་གནངས་ཚེ་རྫོང་ཁག་ཚོགས་འདུ་ཚོགསཔ་ད་ལུ་ཏེ་ཞུ་བ་ཅིག་ཕུལ་ཏེ་ད་ཁྱད་ཆོས་ཅིག་ཕར་ཕྱི་ཁ་ལས་སྦེ་ར་ཞུ་སྦེ་ཏེ་ང་བཅས་ཞིབ་འཚོལ་ཅིག་ལོགས་སུ་སྦེ་ར་གནང་དགོ་པས་ཟེར། ཏེ་ཡང་ད་རེས་ནངས་པ་ཨ་ནི་བཟུམ་ཕར་ཚུར་ད་རྣམ་པ་སྣ་ཚོགས་འདུག་པ་ལགས། མི་རང་རྐྱང་གི་ཨ་ནི་ཁེ་ཕན་གྱི་སྦེ་ཏེ་ཨ་ཙི་ཅིག་ཏེ་འཆར་གཞི་འདི་ཚུ་ཨ་ནི་བཟུམ་འགྱོ་ནི་འདུག་པ་ལགས། མི་རང་རྐྱང་གི་ཁེ་ཕན་ལས་སྦེ་ཏེ་ཕར་ཚུར་འགྱོ་ནི་གི་འོས་འབབ་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་འདི་ལུ་འདི་བསམ་པ་མ་རྫོགས། ཏེ་ད་རུང་འབད་རུང་ཏེ་ང་བཅས་ཁ་ཐུག་ལས་ཏེ་ཡར་ཞུ་བ་ཕུལ། ཏེ་སྤོང་ཆུ་ལ་གི་འདི་ཏེ་ངེས་པར་དུ་ར་ཏེ་ད་ཕྱི་ཁ་གི་ཁྱད་ཆོས་ཅིག་ར་ཏེ་ནཱ་གཞུང་ལུ་ཞུ་སྟེ་གིས་ར་ཞིབ་འཚོལ་ཅིག་ར་གནང་དགོ་པས་ཟེར་ཏེ་ད་ཨ་ནི་མནོ་བསམ་དེ་སྦེ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ས་གནས་གཞུང་གི་མི་སྡེ་འགོ་ཁྲིདཔ་འདི་ཚུ་ཏེ་ད་རིས་གསརཔ་སྦེ་ཏེ་བཙག་འཐུ་གྲུབ་སྟེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གོང་འཕེལ་དང་འབྲེལ་བའི་གི་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་གཙོ་རིམ་དང་སྒྲིག་སྟེ་གིས་སྦེ་དེ་ནང་ལུ་ཏེ་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ན། ཕྱག་ལཱ་མཛད་པའི་གི་ནམ་དུས་ལུ་ང་བཅས་ར་ཏེ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ད་རིས་ཏེ་མོང་སྒར་རྫོང་ཁག་གི་ཁྲི་འཛིན་ཏེ་ཀརྨ་བསོད་ནམས་དབང་ཕྱུག་དང་གཅིག་ཁར་ལུ་ཏེ་ད་རིས་ཀྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི།